བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ད་ཅི་ཁ་ལས་རིམ་ཕུལ་མི་ཕུརབ་རྒྱལམོ་དང་དབང་གསལ་སྤེལ་ཁང་ནང་ལས་བརྡ་ཁ་ཞུ་མི་སློབ་དཔོན་འཕྲིན་ལས་སྒྲོལམ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། བདུན་ཕྲག་གནས་ཚུལ་གཙོ་དོན་ནང་ལུ། སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ནང་ལས་ཐོན་འགྱོ་དགོ་པའི་ལམ་མི་ལཱ་འབད་མི་ཚུ་གིས་མི་སྟོབས་མར་ཕབ་འབད་ནི་གི་ཐོག་འདི་ལོག་སྟེ་ར་བསྐྱར་ཞིབ་འབད་དགོ་པའི་སླབ་དོ་ཡོདཔ་ཨིན་མས། རྒྱལ་ཁབ་ནང་བགོ་བཤའི་ལས་སྡེ་16ནང་ལས་བགོ་བཤའི་ཁེ་སང་མ་ལེན་མི་གནས་གྲངས་ས་ཡ་80དེ་ཅིག་ཡོདཔ་ཨིན་མས། ཏེ་བསམ་རྩེ་ལུ་ཌའི་ཡ་ན་དང་དིབ་ཕུ་གཙང་ཆུ་གི་མཐའམ་བདའ་སྟེ་རྡོ་དང་བྱེམ་བཏོན་ནི་གི་ལཱ་ཚུ་ལྟ་རྟོག་མ་འབད་མི་དེ་གིས་འཕྲལ་འཕྲལ་ར་ཆུ་རུད་ཐོན་དོ་ཡོདཔ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དང་པ་གིས་བར་ཁམས་ཅིག་ཁར་ལུ་ལཱ་འབད་མི་ཚུ་མར་ཕབ་འབད་ནི་གི་དོན་ལུ་ལཱ་འབད་མི་300དེ་ཅིག་བཏོན་བཏང་ནི་སྦེ་གྲོས་ཐག་བཅད་མི་དེ་གི་ཐད་ཁར་ལུ་སྟབས་མ་བདེཝ་ཐོན་ཏེ་འདུག། དེ་ཡང་ལས་འགུལ་དེ་ནང་ལས་ཐོན་འགྱོ་དགོ་པའི་སླབ་མི་ཚུ་གིས་འཛིན་སྐྱོང་ལུ་ལཱ་འབད་མི་ཚུ་དྭངས་གསལ་སྦེ་མ་གསལ་ཟེར་བའི་ཉེས་འཛུགས་བཀལཝ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་འཛིན་སྐྱོང་གིས་ཁོང་རའི་ཁྱབ་བསྒྲགས་ལུ་མ་གནས་པའི་ཁར་ལུ་ཕྱི་ཁ་ལས་རང་དབང་གི་ཚོགས་ཆུང་ཅིག་གིས་སྙན་ཞུ་འབད་མི་ལུ་ཡང་གནས་མ་བཏུབ་ཟེར་བཤད་ཅི། ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ག་དེམ་ཅིག་སྦེ་འཛིན་སྐྱོང་གི་ཁ་ཐུག་ལས་ལཱ་འབད་མི་སེལ་ནི་གི་ལམ་ལུགས་འདི་ལུ་ལོག་སྟེ་ར་མ་བལྟ་བ་ཅིན་གནད་དོན་འདི་ངན་ལྷད་བཀག་སྡོམ་ལྷན་ཚོགས་ལུ་སྙན་ཞུ་འབད་འོང་ཟེར་ཨིན་མས། རང་དབང་གི་ཚོགས་ཆུང་གིས་ཞིབ་འཚོལ་ཅིག་འབད་བའི་ཤུལ་མ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་གིས་ལཱ་འབད་མི་300དེ་ཅིག་བཏོན་བཏང་ནི་སྦེ་ཐག་བཅད་ནུག། ཨིན་རུང་གྱངས་ཁ་འདི་275ལུ་མར་ཕབ་སོང་ཡོདཔ་ད་ཁོང་ཆ་ཁྱབ་ཡང་ད་རེས་ཀྱི་ཟླ་མཇུག་ཁ་ལས་ཐོན་འགྱོ་དགོཔ་སྦེ་ཨིན་མས། ཏེ་ཁོང་ཐོན་འགྱོ་དགོ་པའི་སླབ་མི་ཚུ་ཕྱི་སེལ་རྐྱབ་ཐངས་ཀྱི་བྱ་རིམ་ལུ་བལྟ་སྟེ་སེམས་དང་མ་ལྡནམ་འདུག། ད་དང་ཅག་གི་ཏེ་ད་ལྟོ་གི་འབདཝ་ད་25དེ་ཅིག་རི་ཊེན་འབད་ནུག་ལགས། ཏེ་ཨ་ནི་ག་ཅི་གི་བེ་སིས་ནང་འབདཝ་ཨིན་ན་ག་དེ་སྦེ་འབདཝ་ཨིན་ན་ཨ་ནི་ཚུ་ཤེས་དགོ་པས་ལགས། ཨ་ནི་གི་ག་ར་ཨ་ནི་སྦེ་ཁོང་ར་གི་ནང་ན་ཐག་བཅད། ཧེ་མ་ལཱ་འདི་འབདཝ་ད་ལུ་འགོ་དང་པ་འཆར་གཞི་འདི་བརྩམ་ད་ལུ་DHPC ལས་མི་འབོ་བས་ལོ། ལེ་བར་མི་ནིསི་ཊི་ལས་མི་འབོ་བས་ལོ། DGPC ལས་མི་འབོ་བས་ལོ་ཟེར་སླབ་སྦེ་ཕར་ལས་ཚུར་ལས་རོགས་མི་ཟླཝ་གཉིས་གཉིས་དེ་རེ་ཊུར་ག་ར་ཀླེམ་འབད་སྦེ་ཡར་ང་བཅས་ཨོ་ཕིས་ནང་ལུ་ཏེ་ཨ་ནི་སྦེ་རི་པོརཊ་བཟོ་ལགས། ག་ར་བཟོ་ཚར་བའི་ཤུལ་ལུ་ཏེ་ཨ་ནི་རི་པོརཊ་དེ་བཟོ་ཚར་བའི་ཤུལ་ལུ་ཨ་ནི་རི་པོརཊ་དང་མི་འཁྲིལ་བས་ལགས། ཁོང་ཆ་ཁྱབ་ཀྱིས་སླབ་མི་ནང་ལཱ་འབད་མི་ཚུ་སེལ་ནི་གི་བྱ་རིམ་འདི་དྭངས་གསལ་སྦེ་འབད་འབདཝ་ཨིན་པ་ཅིན་ཁོང་ཆ་ཁྱབ་ལས་འགུལ་འདི་ནང་ལས་ཐོན་འགྱོ་ཆོག་ཆོགཔ་སྦེ་ཡོད་ཟེར་བཤད་ཅི། ཏེ་འདས་པའི་ཟླཝ་ནང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་གིས་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ལཱ་འབད་མི་ཚུ་བཏོན་བཏང་ནི་གི་ཐད་ཁར་ཚད་གཞི་ཁག་བཞི་ཡོདཔ་ཨིན་མས། དེ་ཡང་དང་པ་ར་ལས་འགུལ་ནང་སྒྲིག་ཁྲིམས་དང་འབྲེལ་བའི་སྟབས་མ་བདེཝ་གི་ཐོག་ཡོད་མི་ཚུ་དང་ལཱ་གི་གྲུབ་འབྲས་ལེགས་ཤོམ་མེད་མི། དེ་ལས་ལས་འགུལ་དེ་ནང་ཤུལ་ལས་འཛུལ་མི་དང་ལཱ་འབད་མི་གཞོནམ་ཚུ་རྩིས་འོང་ཟེར་བཀོད་དེ་འདུག། ཨིན་རུང་ཁོང་གིས་འབད་བ་ཅིན་ཁྱབ་བསྒྲགས་དེ་ལུ་གནས་མ་བཏུབ་ཟེར་བཤད་ཅི། Actually, we really don't mind about the retrenchment, but then what has happened with our project is, I think people, the committee who has ལས་འགུལ་ནང་ལཱ་འབད་མི་མར་ཕབ་འབད་མི་གི་ཐད་ཁར་ང་བཅས་ཀྱི་ཁ་ཐུག་ལས་ག་ནི་ཡང་སླབ་ནི་མེད། ཨིན་རུང་ཚོགས་ཆུང་གིས་ལཱ་འབད་མི་ཚུ་ལེགས་ཤོམ་སྦེ་མ་སེལཝ་ལས་ཁོང་ར་ཡང་མགུ་འཐོམས་ཏེ་འདུག། དེ་ཡང་ཁོང་གི་ཁ་ཐུག་ལས་བཏང་དགོ་མི་ཚུ་མ་བཏང་པར་བཞག་སྟེ་བཏང་མ་དགོ་མི་ཚུ་བཏང་སྟེ་འདུག། ཏེ་སྲུང་སྐྱོབ་ཅིག་ལུ་དཔེ་བཞག་སྟེ་སླབ་པ་ཅིན་རྒྱ་གར་ལུ་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་འབད་ཡོད་མི་འདི་ལས་འགུལ་ལས་བཏང་ཡི། ཨིན་རུང་ཨར་ཀུན་གྱི་བྱ་ངན་འབད་མི་ཚུ་བཞག་སྟེ་ཡོདཔ་མ་ཚད་མི་སྟོབས་ལས་ཁུངས་ཀྱིས་ཉེན་བརྡ་ལེ་ཤ་བྱིན་ཡོད་མི་ཚུ་ཡང་བཞག་སྟེ་ཡོད། And people, those who are involved in theft cases, they are in, they are retained. Those who have been served with civil warnings by their HOD, they are in. ལས་འགུལ་འདི་ནང་མི་སྟོབས་དགོཔ་ཡོད་མི་གི་ཐད་ཁར་བསྟན་རྒྱས་ལྷན་ཁག་དང་ལས་གཡོག་ལྷན་ཁག་དེ་ལས་འབྲུག་སླར་འབྱུང་གློག་མེ་ལས་འཛིན་ནང་ལས་ངོ་ཚབ་ཚུ་ཡོད་པའི་རང་དབང་ཚོགས་ཆུང་འདི་གིས་བསྐྱར་ཞིབ་འབད་ནུག། ཏེ་སྙན་ཞུ་དང་འཁྲིལཝ་ད་ཚོགས་ཆུང་འདི་གིས་གནས་རིམ་མ་འདྲཝ་ཚུ་ནང་ལཱ་འབད་མི་293འདི་དགོཔ་མེདཔ་སྦེ་མཐོང་སྟེ་ཡོདཔ་ཨིན་མས། ད་རུང་ཚོགས་ཆུང་འདི་གིས་ལས་འགུལ་འདི་ནང་ལས་ལཱ་འབད་མི་ཚུ་བཏོན་བཏང་ནི་འདི་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཙུགས་ཏེ་ལོ་གཅིག་གི་ནང་འཁོད་གོ་རིམ་སྦེ་འགོ་འདྲེན་འཐབ་དགོ་པའི་རྒྱབ་སྣོན་འབད་དེ་འདུག། ཁོང་ཆ་ཁྱབ་ཀྱིས་འབད་བ་ཅིན་ད་རེས་ཁྲི་འཛིན་ཡང་ཨིན་མི་བསྟན་རྒྱས་བློན་པོ་གིས་ལཱ་འབད་མི་ཚུ་བཏོན་བཏང་ནི་གི་ཐོག་འདི་ལུ་ལོག་སྟེ་ར་གཟིགས་གནང་དགོཔ་སྦེ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་བཏོན་མ་བཏང་པར་བཞག་ཡོད་མི་ལཱ་འབད་མི་ཚུ་ཡང་ཕྱི་ཁའི་ཚོགས་ཆུང་ཅིག་གིས་བསྐྱར་ཞིབ་འབད་དགོཔ་འདུག་ཟེར་བཤད་ཅི། དེ་དང་གཅིག་ཁར་སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་འཛིན་སྐྱོང་གིས་པར་ཆས་ཀྱི་གདོང་ཁར་མ་ཐོན་པར་སྦེ་སླབ་མི་ནང་ལཱ་འབད་མི་ཚུ་ཕྱིར་སེལ་རྐྱབ་ནི་འདི་དྭངས་གསལ་སྦེ་ར་འབད་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་པདྨ་དགའ་ཚལ་རྫོང་ཁག་ནང་ལུ་ཕྱག་ཞུ་མི་ཞི་གཡོགཔ་53གྱི་གོ་གནས་ཡར་སེང་སྟེ་མ་བྱིན་པར་བཞག་ནུག། དེ་ཡང་རྫོང་ཁག་གི་མི་སྟོབས་ཡིག་ཚང་གིས་ཞི་གཡོགཔ་ཚུ་གི་ཡིག་ཆ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གློག་རིག་གི་ལམ་ལུགས་ནང་ལུ་ཞག་དུས་ཀྱི་ཧེ་མ་ལས་བཙུགས་ནི་ནང་ལུ་འཐུས་ཤོར་བའི་ཤུལ་ལུ་ཨིན་མས། སྤྱི་ཟླ་བདུན་པའི་ནང་ལས་གོ་གནས་ཡར་སེང་ཐོབ་ནི་སྦེ་ཡོད་མི་ཞི་གཡོགཔ་ཚུ་གི་གྲས་ལས་མང་ཤོས་ཅིག་ར་རྫོང་ཁག་དེ་ནང་གི་སློབ་གྲྭ་ཁག་ཚུ་ནང་སློབ་དཔོན་སྦེ་ཕྱག་ཞུ་མི་ཚུ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ཞི་གཡོགཔ་53ག་ར་གིས་ཁོང་རའི་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་20གི་ནང་འཁོད་ར་བཙུགས་ཏེ་ཡོདཔ་སྦེ་ཧ་གོ་ཡི། ཨིན་རུང་མི་སྟོབས་ཡིག་ཚང་གིས་ཡིག་ཆ་དེ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གློག་རིག་ཡོངས་འབྲེལ་ནང་བཙུགས་ནི་ལས་ཕྱིས་སོཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་དེ་སྒང་མི་སྟོབས་འགོ་དཔོན་དེ་རྫོང་ཁག་དེ་ནང་གི་བདག་སྐྱོང་འགོ་དཔོན་ལས་རོགསཔ་ཚུ་ལུ་ཡོངས་འབྲེལ་ནང་སྦེ་སྦྱོང་བརྡར་འགོ་འདྲེན་འཐབ་སྟེ་ལུས་སོ་ནུག་ཟེར་ཨིན་མས། ཏེ་རྫོང་ཁག་གི་མི་སྟོབས་སྡེ་ཚན་དང་གཞན་མི་ལས་ཚན་གྱི་འགོ་འཛིན་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་གྲོས་ཐག་དེ་ལུ་ལོག་སྟེ་ར་བལྟ་དགོ་པའི་ཞུ་བ་ཕུལ་ནུག། ཨིན་རུང་ལྷན་ཚོགས་ཀྱིས་བཀོད་མི་ནང་ཞུ་བ་དེ་སྤྱི་ཟླ་བདུན་པའི་སྤྱི་ཚེས་5ལས་བརྒལ་མ་ལྷོད་ཟེར་ཨིནམ་ད་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མ་དང་འཁྲིལ་བ་ཅིན་སྤྱི་ཟླ་བདུན་པའི་ནང་ལས་གོ་གནས་ཡར་སེང་ཐོབ་དགོ་མི་ཚུ་གི་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་བཙུགས་ཚར་དགོཔ་སྦེ་ཨིན་མས། དེ་ལས་གོ་གནས་ཡར་སེང་གི་དོན་ལུ་ཆ་འཇོག་གྲུབ་མི་ཡིག་ཆ་ཚུ་ལྷན་ཚོགས་ཀྱི་གློག་རིག་ཡོངས་འབྲེལ་ནང་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་25གི་ནང་འཁོད་བཙུགས་ཚར་དགོ་ནི་ཨིན་མས། ཏེ་ལྷན་ཚོགས་ཀྱིས་བཀོད་མི་ནང་ལམ་ལུགས་དེ་སྦེ་བཟོ་མི་དེ་ཡང་ཞི་གཡོག་ནང་བཙུགས་ནི་དང་སྦྱོང་བརྡར་དེ་ལས་གནས་སོར་དང་གོ་གནས་ཡར་སེང་བཟུམ་གྱི་གནད་དོན་ག་ཅི་གི་ཐད་ལས་འབད་རུང་ལམ་ལུགས་དེ་ཞི་གཡོགཔ་ག་ར་ལུ་ཤོ་མཚུངས་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་ལྷན་ཚོགས་དང་འཁྲིལཝ་ད་གནད་དོན་དེ་ནང་ལུ་འབྲེལ་བ་ཡོད་མི་དབང་འཛིན་ཚུ་ལུ་བདག་སྐྱོང་གིས་དང་ལེན་འབད་དགོ་ཟེར་ཨིན་མས། ཏེ་ད་རེས་ཀྱི་ཐད་ཁར་ལྷན་ཚོགས་ཀྱིས་མི་སྟོབས་ཚོགས་ཆུང་གི་འཐུས་མི་ཚུ་ལུ་ཉེན་བརྡ་བྱིན་ནི་ལས་འགོ་བཙུགས་ཏེ་ཉེས་བྱ་ཚུ་བཀལ་ཏེ་ཡོདཔ་ཨིན་མས། དེ་ཡང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་རྫོང་ཁག་གི་མི་སྟོབས་འགོ་དཔོན་དང་རྫོང་བདག་ངོ་ཚབ་དེ་ལུ་ལོ་གསུམ་གྱི་རིང་ལུ་ལོ་ལྟར་གྱི་དངུལ་ཕོགས་ཡར་སེང་མི་བྱིན་ནི་སྦེ་ཐག་བཅད་དེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་ནུས་ཤུགས་མ་ཆད་པར་བཀྲམ་ནི་གི་དོན་ལུ་ནུས་ཤུགས་སླར་འབྱུང་ལས་ཁུངས་ཀྱིས་ནུས་ཤུགས་ཀྱི་ཐབས་ལམ་ཚུ་བལྟ་བའི་བསྒང་ར་འདུག། དེ་ཡང་ལས་ཁུངས་དེ་གིས་དམིགས་བསལ་གྱིས་ཁྱིམ་གྱི་ཐོག་ཁར་ཉིན་དྲོད་ཀྱི་གློག་མེ་བཙུགས་ནི་གི་ལས་རིམ་ཅིག་མོ་བཏབ་འབད་བའི་བསྒང་ཨིན་མས། ཏེ་རྒྱལ་ཁབ་ནང་ལུ་ཉིན་དྲོད་ཀྱི་གློག་མེ་གི་ག་ཝཊ་12བཏོན་ཚུགས་པའི་གི་འོས་འབབ་ཡོདཔ་ཨིནམ་ད་ཏེ་འབྲུག་ལུ་འབད་བ་ཅིན་གློག་མེ་གི་ག་ཝཊ་1གིས་ཁྱིམ་འབུམ་གསུམ་དང་སྟོང་ཕྲག་50ལྷགཔ་ཅིག་ལུ་གློག་མེ་བཀྲམ་ཚུགས་ཟེར་ཨིན་མས། ཁྱིམ་གྱི་ཐོག་ཁར་ཉིན་དྲོད་གློག་མེ་གི་ཐབས་ལམ་འདི་མཇུག་ལས་མཇུག་སུ་གློག་མེ་གཞན་ལུ་རེ་མ་དགོ་པར་རང་མགོ་རང་འདྲོངས་ཀྱི་ཐབས་ལམ་ཅིག་ཨིན་མས། ཏེ་ད་རེས་མོ་བཏབ་ཀྱི་ལས་འགུལ་ཅིག་སྦེ་ནུས་ཤུགས་སླར་འབྱུང་ལས་ཁུངས་ཀྱིས་དར་དཀར་ན་དང་པདྨ་དགའ་ཚལ་དེ་ལས་ལྷུན་རྩེ་གི་གྲོང་གསེབ་ཁྱིམ་གུང་པ་300དེ་ཅིག་ནང་ལུ་ཉིན་དྲོད་གློག་མེ་གི་འཕྲུལ་ཆས་ཚུ་བཙུགས་ནི་ཨིན་མས། དེ་ཡང་ཁྱིམ་གྱི་ཐོག་ཁར་འཕྲུལ་ཆས་བཙུགས་མི་དེ་གིས་གློག་མེ་བཏོན་ཚུགས་དོ་ཡོདཔ་ཨིན་མས། ད་རུང་ཐབས་ལམ་འདི་ཟད་འགྲོ་ཉུང་བའི་ཁར་དུས་ཡུན་ཡང་རིངམོ་སྦེ་ར་ཐུབ་ཚུགས་ཟེར་ཨིན་མས། Solar technology is economically ཉིན་དྲོད་ཀྱི་འཕྲུལ་ཆས་འདི་ག་ར་གིས་བཙུགས་ཚུགས་པའི་འོས་འབབ་འདུག། ཏེ་འཕྲུལ་ཆས་འདི་བཙུགས་ནི་འཇམ་ཏོག་ཏོ་ཡོདཔ་མ་ཚད་སའི་ཁྱད་པར་དང་འབྲེལ་བའི་སྟབས་མ་བདེཝ་ག་ནི་ཡང་མི་ཐོན། དེ་བཟུམ་སྦེ་འཕྲུལ་ཆས་ཚུ་ཡང་ལོ་25ལས་ལྷག་སྟེ་དུས་ཡུན་རིངམོ་སྦེ་ཐུབ་པས། It goes beyond 25 years. ཏེ་ལས་ཁུངས་དང་འཁྲིལཝ་ད་ད་ལྟོ་གློག་མེ་ཚུ་ཆུ་ལུ་རྐྱངམ་ཅིག་བརྟེན་དགོ་དོ་ཡོདཔ་ལས་གནམ་གཤིས་དང་འབྲེལ་བའི་སྟབས་མ་བདེཝ་ཚུ་བྱུང་དོ་ཡོདཔ་ལས་གཞན་མི་ནུས་ཤུགས་ཀྱི་ཐབས་ལམ་ཚུ་བརྟེན་དགོཔ་དེ་ཡང་ཁག་ཆེ་ཟེར་ཨིན་མས། ད་རུང་ལས་ཁུངས་ཀྱིས་ནུས་ཤུགས་འདི་སྐྱེལ་འདྲེན་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཕར་ཡང་བཙུགས་ནི་གི་འཆར་གཞི་འདུག། ཏེ་ནུས་ཤུགས་སླར་འབྱུང་ལས་ཁུངས་ཀྱིས་ཐབས་ལམ་འདི་ཚུ་ཡང་འཕྲལ་ཁམས་ཅིག་ཁར་སྤ་རོ་ལུ་ཞལ་འཛོམས་ཅིག་ཚོགས་པའི་སྐབས་ལུ་གསལ་ཞུ་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཆུ་ཤོག་ལག་ལེན་འཐབ་མ་ཆོག་པའི་ལམ་ལུགས་འདི་འགོ་དང་པ་ར་ལོ་20ལྷགཔ་ཅིག་གི་ཧེ་མ་ལུ་འགོ་བཙུགས་ཡོདཔ་ཨིན་རུང་ད་རེས་ཆུ་ཤོག་གི་ཕྱགས་སྙིགས་ཚུ་ས་གོ་ག་ཏེ་ཡང་མཐོངམ་ཨིན་མས། ཏེ་ཆུ་ཤོག་ལག་ལེན་འཐབ་ནི་ལས་བཀག་ཆ་འབད་ནི་གི་ལམ་ལུགས་འདི་ལེགས་ཤོམ་སྦེ་འགྱོ་མ་བཏུབ་པའི་ཤུལ་ལུ་ལམ་ལུགས་འདི་ལོག་ཅི་ར་ལག་ལེན་འཐབ་མི་དང་འབྲེལ་ཏེ་མཇུག་ར་སྤྱི་ལོ་2019ལུ་ལོག་འགོ་བཙུགས་ཡོདཔ་ཨིན། ཨིན་རུང་དེ་གིས་ཡང་བཅུད་ཅིག་སྟོན་མ་ཚུགས་པར་ཡོདཔ་ལས་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་མི་ལུ་ཐོ་ཕོག་དོ་ཡོདཔ་ཨིན་མས། ཐིམ་ཕུག་མེ་མེ་ལ་ཁ་ལུ་ཡོད་པའི་ཕྱགས་སྙིགས་བཀོ་སའི་ས་གོ་ནང་ཆུ་ཤོག་གི་ཕྱགས་སྙིགས་ཚུ་ལྟེམ་ལྟེམ་སྦེ་མཐོང་དོ་ཡོདཔ་ལས་མི་ཚུ་གིས་ཆུ་ཤོག་ག་དེམ་ཅིག་ལག་ལེན་འཐབ་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཆུ་ཤོག་གི་ཕྱགས་སྙིགས་ཚུ་ཡང་གཅིག་ཐིམ་ཕུག་བྱ་འཁོར་སོ་ནམ་ཁྲོམ་ཚོམས་ལས་ཐོན་དོ་ཡོདཔ་ད་དེ་ཡང་མི་ཚུ་གིས་ཤིང་འབྲས་དང་འབྲུ་སྣ་དེ་ལས་ཚོད་བསྲེ་ཚུ་བཙུགས་ནིའི་དོན་ལུ་ཆུ་ཤོག་ཚུ་ལག་ལེན་འཐབ་ཨིན་མས། ཚོང་པ་ཚུ་གིས་སླབ་མི་ནང་མི་ཚུ་གིས་ཉོ་ཚོང་རྐྱབ་པར་འོང་པའི་སྐབས་ཕད་ཅུང་དང་ཧོད་ཚུ་ག་ནི་ཡང་འབག་མི་འོང་དོ་ཡོདཔ་ལས་ཁོང་ལུ་ཆུ་ཤོག་ཚུ་མ་བྱིན་པ་ཅིན་ཚོང་ར་ཉོ་མི་བཏུབ་པས་ཟེར་བཤད་ཅི། རོགས་ཚོང་ཅིག་ཉོ་དོ་ནི་ཏེ་སྣོད་ཅིག་སྒྲིང་སྒྲི་སྦེ་དགོ་པས། ཏེ་ཆུ་ཤོག་འདི་ཚུ་ལེན་སྦེ་ཏེ་ང་བཅས་ཆུ་ཤོག་འདི་ལག་ལེན་འཐབ་དོ། ཏེ་ཆུ་ཤོག་འདི་ད་ནཱ་པེཀ་རྐྱབ་ནི་འབད་རུང་ཆུ་ཤོག་འདི་དགོ་པས། རོགས་ལུ་བསྐྱལ་ནི་འབད་རུང་ཆུ་ཤོག་ཀེ་ཇི་དོ་གསུམ་ཅིག་འབད་རུང་ལ་ལུ་ཅིག་འདི་ཀེ་ཇི་གོང་འབད་རུང་གི་སྣོད་དགོ་པས་ཟེར་འདྲི་ཆོག་མས། ད་ཀེ་ཇི་གོང་ལུ་འདི་ང་བཅས་ནཱ་སྣོད་མིན་འདུག་ནི་ཆུ་ཤོག་འདི་ཉོ་དོ་གནམ་མེད་ས་མེད་དགོ་མས་ཟེར་ང་བཅས་ཀྱིས་བསྐྱལ་དོ་མས། ཏེ་དེ་དོ་གསུམ་ཅིག་འབད་བའི་སྒང་ལས་ཏེ་སྣོད་ཅིག་བྱིན་ར་བྱིན་དགོ་པས། སྣོད་མེད་པ་ཅིན་ང་བཅས་མི་དགོ་ཟེར་མེན་པ་གིས་འབག་མི་བཏུབ་པས་རོགས་ཀྱིས། ཏེ་ཧེ་མ་འབད་བ་ཅིན་ཨ་ནི་གཞུང་གིས་ག་ཅི་ལོ་ཕལ་ཆེར་བཟུམ་ཅིག་གནང་སྦེ་འདུག་པ་ལགས། ཨ་ནི་གིས་ཏེ་ང་བཅས་ཆུམ་འདི་ཨ་ཙི་ལྗིད་ཡོད་པས་སྦེ་སྨོ་ལགས། ཀེ་ཇི་གསུམ་བཞི་དེ་ཅིག་བླུགསཔ་ཅིག་ར་ཏེ་འབག་འགྱོཝ་མས་ལགས། ཏེ་མི་འདི་ཚུ་གིས་ཀམ་པི་ལེན་འབད་དེ་ལས་ཀསི་ཊ་མར་ར་མི་འོང་མས་ལགས། ཚོང་ཉོ་མི་ར། དེ་ལས་ཧོང་འདི་ཚུ་གིས་ནཱ་ཐིམ་ཕུག་མི་སེར་ག་ར་སྨོ་ལགས་ཚོང་ཉོ་འོང་མས་ག་ལས་ག་ར་གིས་ལགཔ་སྟོངམ་འོང་མས་ལགས། ཧོད་ར་འབག་མི་འོང་མས་པ་ལགས། དེ་མ་ཚད་ཁོང་ཆ་ཁྱབ་ཀྱིས་བཤད་མི་ནང་ཆུ་ཤོག་ཚུ་གིས་ཚོད་བསྲེ་དང་འབྲུ་སྣ་དེ་ལས་ཤིང་འབྲས་ཚུ་མེདཔ་ཐལ་མ་བཅུག་པར་བཞག་ནི་ནང་ཕན་ཐོགས་པས་ཟེར་ཨིན་མས། ནཱ་ལས་མེ་མེ་ལྷ་ཁང་ལུ་ཕྱགས་སྙིགས་ཉིནམ་རེ་ནང་ཚར་གསུམ་དེ་རེ་འབག་དོ། ཕྱགས་སྙིགས་འདི་ཚུ་ག་ར་སླ་བསྲེ་སྟེ་འབགཔ་ཨིན། ཕྱགས་སྙིགས་ཚུ་གི་གྲས་ལས་མང་ཤོས་ར་ཤོག་གུ་གི་སྒྲོམ་དང་ཆུ་ཤོག་འོང་། གཞུང་གིས་དམིགས་ཡུལ་ལེགས་ཤོམ་ཅིག་བརྩམས་ཏེ་སྦེ་ཆུ་ཤོག་བཀག་དམ་འབད་རུང་ད་རེས་ནངས་པ་ག་ར་གིས་ཏེ་ཆུ་ཤོག་འདི་ལག་ལེན་འཐབ་དང་འཐབ་བཞིན་པ་འདུག་ལགས། ཏེ་ཨ་ནི་སྦེ་མཇལ་བལྟཝ་ད་ལུ་ད་གཞུང་གིས་འབད་དེ་འབད་ཟེར་རུང་ཏེ་འདི་བཀག་དམ་ཅིག་འབད་བཞགཔ་མ་གཏོགས་ལམ་ལུགས་འདི་ཚུལ་བཞིན་དུ་སྦེ་ག་ནི་ལག་ལེན་མ་འཐབ་བཟུམ་སྦེ་དེ་སྦེ་ར་མཇལཝ་མས་ལགས། ཏེ་གཉིས་པ་ཚུ་འདི་ང་བཅས་ར་མི་སེར་ལག་ལེན་འཐབ་མི་འདི་ཚུ་གིས་འབད་དེ་འབད་ཟེར་རུང་ཏེ་ཚོང་བཙོང་མི་ཟེར་མ་ཟེར་མི་ཉོ་མི་ཟེར་མ་ཟེར་མི་ཆུ་ཤོག་འདི་སྣང་མེད་སྦེ་ཏེ་ནཱ་ལས་ཉོ་ཕར་ལུ་བཀོ་ཕར་ལས་ཉོ་ཚུར་ལུ་བཀོ་ཏེ་ཚོང་ཆུང་ཀུ་རེ་རེ་དང་ཆུ་ཤོག་རེ་རེ་ལག་ལེན་འཐབ་སྦེ་འབད་མི་འདི་ལས་བརྟེན་ཏེ་མེན་ན་ཟེར་མནོ་ཡི། ཏེ་མི་ལ་ལུ་ཅིག་གིས་སླབ་མི་ནང་ཆུ་ཤོག་ལག་ལེན་འཐབ་ནི་ལས་བཀག་ཆ་འབད་ནི་འདི་གིས་ཆུ་ཤོག་གི་གོང་འདི་ཡར་སེང་འགྱོ་བཅུག་སྟེ་ཡོདཔ་ཨིན་མས། དེ་ཡང་ལོ་གསུམ་དེ་ཅིག་གི་ཧེ་མ་ལམ་ལུགས་འདི་ལག་ལེན་མ་འཐབ་པའི་སྐབས་ཆུ་ཤོག་ཀེ་ཇི་རེ་ལུ་དངུལ་ཀྲམ་150་གནས་དོ་ཡོདཔ་ཨིན་རུང་ད་རེས་དངུལ་ཀྲམ་250་གུ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་དང་འཁྲིལཝ་ད་ལམ་ལུགས་འདི་ལེགས་ཤོམ་ལག་ལེན་འཐབ་ཚུགས་ནིའི་དོན་ལུ་མི་ག་ར་གིས་ཚོང་ཁང་ཚུ་ནང་ལས་ཆུ་ཤོག་ཚུ་ལེན་ནི་ལས་འཛེམ་དགོ་ཟེར་བཤད་ཅི། དེ་ཡང་ལྷན་ཚོགས་འདི་གིས་བཀོད་མི་ནང་མི་ཚུ་ཉོ་ཚོང་རྐྱབ་པར་འགྱོ་བའི་སྐབས་ཁྱིམ་ནང་ལས་ཕད་ཅུང་འབག་འགྱོ་མི་འདི་གིས་ཆུ་ཤོག་འདི་བཀག་ཆ་འབད་ཚུགས་ཟེར་ཨིན་མས། The shopkeepers feel that ཚོང་པ་ཚུ་གིས་ཚོང་ཉོ་བར་འོང་མི་ཚུ་ལུ་ཆུ་ཤོག་དང་ཕད་ཅུང་ཚུ་བྱིན་ནི་འདི་ཁོང་རའི་འགན་ཁུར་ཅིག་ཨིནམ་བཟུམ་སྦེ་ཚོར་དོ་ཡོདཔ་མས། ང་བཅས་ལུ་ཞིབ་དཔྱད་འབད་མི་ཚུ་ལངམ་སྦེ་མེད་ནི་འདི་གིས་ཁྲིམས་ལུགས་འདི་དམ་དམ་སྦེ་ལག་ལེན་འཐབ་མ་ཚུགས། ཨིན་རུང་ཨ་ནི་འདི་ཕྱགས་སྙིགས་འཛིན་སྐྱོང་གི་དམིགས་བསལ་ལས་རིམ་གྱི་གྲངས་ཡོད། ལུང་ཕྱོགས་ནང་ལུ་འབད་བ་ཅིན་རྒྱ་གར་གྱིས་ཡང་ཆུ་ཤོག་བཀག་དམ་འབདཝ་མས། དེ་བཟུམ་སྦེ་རྒྱལ་ཁབ་130་ལྷགཔ་ཅིག་གིས་ཆུ་ཤོག་བཀག་དམ་འབད་ཡོདཔ་ལས་འབྲུག་ལུ་ཁྲིམས་ལུགས་ལག་ལེན་འཐབ་ནི་ནང་འཇམ་ཏོང་ཏོ་འགྱོ་འོང་། Plastics. So for us, it's going to be easy. ཏེ་ཕྱགས་སྙིགས་འཛིན་སྐྱོང་གི་དམིགས་བསལ་ལས་རིམ་འདི་ད་རེས་འཁོར་ལམ་དང་གཡུར་བ་དེ་ལས་གཙང་ཆུ་ཚུ་ནང་ཆུ་ཤོག་གི་ཕྱགས་སྙིགས་ཚུ་ལེ་ཤ་སྦེ་མཐོང་བའི་དུས་ཚོད་ཁར་ཐོན་ཏེ་ཡོདཔ་ཨིན། ཨིན་རུང་ཆུ་ཤོག་དང་འབྲེལ་བའི་དཀའ་ངལ་འདི་མི་ག་ར་གིས་མཉམ་འབྲེལ་འབད་བ་ཅིན་རྐྱངམ་ཅིག་སེལ་ཚུགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཁྲོམ་གྱི་ནང་འཁོད་ལུ་སྒྲིང་ཁྱིམ་གྱི་ཇོ་བདག་ག་ར་གིས་དུས་ཅི་ལོ་མཇུག་མ་བསྡུ་ལས་ཁོང་རའི་ཁྱིམ་གྱི་ལྕགས་ཤོག་ཚུ་ཚོས་གཞི་དམརཔོ་དང་ལྗང་ཁ་བཏང་དགོ་ནི་ཨིནམ་ད་དེ་མེན་པ་ཅིན་ཉེས་བྱ་འཐབ་དགོ་ནི་ཨིན་མས། ཏེ་ཐིམ་ཕུག་ཁྲོམ་སྡེ་དང་འཁྲིལ་བ་ཅིན་དེ་སྦེ་ཐག་བཅད་མི་དེ་ཡང་ཁྲོམ་འདི་མཛེས་ཏོག་ཏོ་སྦེ་མཐོང་ནི་དང་མཐའ་འཁོར་ལུ་གནོད་པ་མ་ཕོགཔ་འབད་ནི་གི་དོན་ལུ་ཨིནམ་སྦེ་བཤད་ཅི། ཨིན་རུང་དེ་སྦེ་ཐག་བཅད་མི་དེ་གིས་ཁྲོམ་ཁར་སྒྲིང་ཁྱིམ་ཡོད་མི་ཚུ་སེམས་དང་མ་ལྡནམ་འདུག། ལྕགས་ཤོག་ཚོན་བཏང་ནི་གི་ཞག་དུས་དེ་ཡང་དུས་ཅི་སྤྱི་ཟླ་12པའི་ཟླ་མཇུག་ཚུན་ཚོད་ཨིནམ་ད་ཁྲོམ་སྡེ་ནང་ཡོད་པའི་མི་སྡོད་ས་དང་ཚོང་འབྲེལ་གྱི་སྒྲིང་ཁྱིམ་ཚུ་གི་ལྕགས་ཤོག་དེ་ཚོས་གཞི་ལྗང་ཁ་དང་གཞུང་དང་གཙུག་སྡེ་ཁག་གི་སྒྲིང་ཁྱིམ་ཚུ་ཚོས་གཞི་དམརཔོ་བཏང་དགོཔ་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་10གྱི་ཚེ་ཁྲོམ་སྡེ་གིས་གསལ་བསྒྲགས་ཅིག་བཏང་མི་ནང་ལྕགས་ཤོག་ཚུ་ཞག་དུས་ནང་འཁོད་ཚོན་བཏང་མ་ཚར་བ་ཅིན་ཉེས་བྱ་དངུལ་ཀྲམ་50000་ཕོག་ཟེར་བཀོད་ནུག། ད་རུང་གསལ་བསྒྲགས་འདི་ནང་ལུ་དེ་སྦེ་ལྕགས་ཤོག་ཚོན་བཏང་ནི་གི་སྐོར་ལས་ན་ཧིང་སྤྱི་ཟླ་11པའི་ནང་ལས་ཐག་བཅད་དེ་གསལ་བསྒྲགས་བཏང་ཡོདཔ་ཨིན་རུང་ནད་ཡམས་ཀྱི་གནས་སྟངས་ནང་ཞིབ་དཔྱད་འབད་མ་ཚུགས་ཟེར་ཨིན་མས། ང་བཅས་ཀྱིས་ཁྲོམ་སྡེ་ཡིག་ཚང་ནང་ལས་ཁ་གསལ་ཚུ་ལེན་ནི་གི་རྩིས་རྐྱབ་ཡོད་རུང་ཁོང་གི་ཁ་ཐུག་ལས་བརྡ་བརྒྱུད་ཀྱི་བྱ་རིམ་དང་འཁྲིལ་དྲི་བ་ཚུ་གློག་རིག་ཡོངས་འབྲེལ་ནང་སྦེ་བཏང་ཟེར་སླབ་དེས། ང་བཅས་ཀྱིས་དྲི་བ་ཚུ་བཏང་སྟེ་འབདཝ་ད་དེ་སྦེ་འབད་དགོ་མི་འདི་དོན་དག་གཉིས་ཡོད་ཟེར་ཨིན་མས། དེ་ཡང་དང་པ་ར་ཁྲོམ་འདི་མཛེས་ཏོག་ཏོ་བཟོ་ནི་དང་གཉིས་པ་འདི་མཐའ་འཁོར་གྱི་དོན་ལུ་ཨིན་ཟེར་བཤད་ཅི། ཏེ་ལྕགས་ཤོག་གུ་ལས་དྲོད་ཐོན་མི་འདི་གིས་མཐའ་འཁོར་ལུ་གནོད་པ་འདུག་ཟེར་ཨིན་མས། ཁྲོམ་སྡེ་གི་གསལ་བསྒྲགས་འདི་ལུ་མི་ཚུ་སེམས་དང་མ་ལྡནམ་སྦེ། དེ་ཡང་ཐིམ་ཕུག་ཁྲོམ་སྡེ་གིས་མི་སྡེ་བརྡ་བརྒྱུད་ཕེསི་བུཀ་ནང་གསལ་བསྒྲགས་འདི་བཏངམ་ཅིག་དེ་ལུ་སྐྱོན་བཏང་མི་དང་བསམ་འཆར་བཀོད་མི་ལེ་ཤ་ཐོན་ནུག། དེ་ནང་མི་གཅིག་གིས་ཁྲོམ་སྡེ་གི་ཁ་ཐུག་ལས་དེ་སྦེ་འབད་དགོཔ་མིན་འདུག་ཟེར་ཨིནམ་ད་དེ་བཞག་ཞིནམ་ལས་ཁྲོམ་སྡེ་གིས་ཆུ་བཀྲམ་ནི་དང་ཁྲོམ་ཁ་ལུ་མཐུན་རྐྱེན་གཞན་ཚུ་ཡང་ཡར་དྲག་བཏང་ནི་ལུ་གཙོ་བོ་བཏོན་དགོ་པས་ཟེར་བྲིས་ནུག། ད་རུང་གཞན་མི་ཅིག་གིས་ཁྲོམ་སྡེ་གིས་ཁྲོམ་ཁ་ལུ་སྟབས་མ་བདེ་བའི་གནད་དོན་གཙང་སྦྲ་དང་བཙོག་ཆུ་ཚུ་ལུ་གཙོ་བོ་བཏོན་དགོཔ་འདུག་ཟེར་བཀོད་ནུག། དེ་བཟུམ་སྦེ་བསམ་འཆར་བཀོད་མི་ཅིག་གིས་དེ་འབད་ནི་ལུ་ཟད་འགྲོ་སྦོམ་གནས་ནི་མས་ཟེར་བྲིས་ནུག། ཏེ་མི་ངོ་མ་སྟོན་པར་སྦེ་རང་བཞིན་གནས་སྟངས་མཁས་མཆོག་ཅིག་གིས་སླབ་མི་ནང་ལྕགས་ཤོག་ཚུ་གུ་ཚོས་གཞི་ག་ཅི་ར་བཏང་རུང་མཐའ་འཁོར་ལུ་ཕན་ཐོགས་དང་གནོད་པ་ག་ནི་ཡང་མེད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་བགོ་བཤའི་ཚོང་རྒྱུག་ནང་ལུ་མ་རྩ་བཙུགས་མི་འདི་ཡར་སེང་འགྱོ་དོ་བཟུམ་སྦེ་ར་བགོ་བཤའི་ཁེབ་ས་མ་ལེན་པར་བཞག་མི་ཡང་ལེ་ཤ་ཡོདཔ་ཨིན་མས། ཏེ་སྤྱི་ལོ་1993ལས་འགོ་བཙུགས་ཏེ་ད་ལྟོ་ཚུན་ཚོད་བགོ་བཤའི་ལས་སྡེ་16ནང་ལུ་དངུལ་ཀྲམ་ས་ཡ་80དེ་ཅིག་བགོ་བཤའ་ཉོ་མི་ཚུ་གིས་ཁོང་རའི་བགོ་བཤའ་ཚུ་མ་ལེན་པར་ལས་སྡེ་ཚུ་དང་གཅིག་ཁར་ལུས་ཏེ་ཡོདཔ་ཨིན་མས། ད་རེས་རྒྱལ་གཞུང་རྒྱལ་ཡོངས་རྡོག་ཐོ་བརྗེ་སོར་ཁང་དང་གཅིག་བགོ་བཤའི་ལས་སྡེ་19ཐོ་བཀོད་འབད་དེ་ཡོད་ས་ལས་ལས་སྡེ་16ནང་ལས་བསྡོམས་ཀྱིས་བགོ་བཤའི་མ་དངུལ་ས་ཡ་80དེ་ཅིག་བགོ་བཤའ་ཉོ་མི་ཚུ་གིས་མ་ལེན་པར་ཡོདཔ་ཨིན་མས། ལས་སྡེ་ཚུ་གི་གྲས་ལས་བགོ་བཤའ་མ་ལེན་མི་མཐོ་ཤོས་ར་འབྲུག་པི་ཨེན་བི་དངུལ་ཁང་ནང་ལུ་ཨིནམ་ད་དངུལ་ཁང་འདི་ནང་ལུ་བགོ་བཤའི་མ་དངུལ་དངུལ་ཀྲམ་ས་ཡ་12ལྷགཔ་ཅིག་འདུག། དེ་གི་འོག་ལས་ར་འབྲུག་ཉེན་བཅོལ་ཚད་འཛིན་དང་བཀྲ་ཤིས་དངུལ་ཁང་ཚུ་ཨིན་མས། Technically, you know, prior to 2000, བགོ་བཤའ་འདི་སྤྱི་ལོ་1993ལས་འགོ་བཙུགས་ཡོད་རུང་མི་གིས་ཁ་གསལ་ཚུ་ལེགས་ཤོམ་སྦེ་བསྡུ་ལེན་འབད་དེ་སྦེ་བཞག་མ་ཚུགས་པས། ཏེ་སྤྱི་ལོ་2000དེ་ཅིག་ཁར་ལུ་ངོ་སྤྲོད་ལག་ཁྱེར་གྱི་ཨང་གྲངས་ཚུ་བསྒྱུར་བཅོས་འབད་ནུག། དེ་སྒང་ཧེ་མའི་ངོ་སྤྲོད་ལག་ཁྱེར་གྱི་ཨང་ཚུ་བཙུགས་ཏེ་སྦེ་ཡོདཔ་ལས་དེ་ཚུ་ཁུངས་མེདཔ་ཡར་སོ་ཡི། ཏེ་ད་རེས་ཡང་མི་ལ་ལུ་ཅིག་གིས་ཧེ་མའི་ངོ་སྤྲོད་ལག་ཁྱེར་གྱི་མིང་ཐོ་ཁར་ལུ་ར་བཀོད་དེ་སྦེ་འདུག། Which were, you know, pinned by the old ID card numbers are now no longer relevant. ཏེ་བགོ་བཤའ་མ་ལེན་པར་ལུས་མི་འདི་ཡང་ཤུལ་ལས་བགོ་བཤའ་གི་ཁེབ་ས་ཐོབ་ནི་ཨིནམ་མ་ཤེས་མི་དང་བགོ་བཤའ་ལེན་ཡོད་པའི་ལག་ཁྱེར་ཚུ་བྱང་ཡོད་ནི་འདི་གིས་ཨིན་མས། ཨིན་རུང་རྒྱལ་གཞུང་རྒྱལ་ཡོངས་རྡོག་ཐོ་བརྗེ་སོར་ཁང་གིས་སླབ་མི་ནང་བགོ་བཤའ་ཉོ་མི་ག་ར་ཨིན་རུང་བགོ་བཤའ་ཉོ་སྟེ་ཡོད་པ་ཅིན་བགོ་བཤའི་ཁེབ་ས་ལུ་ནམ་ར་ལེན་དགོ་རུང་ཐོབ་ཟེར་བཤད་ཅི། ད་རུང་ཡིག་ཚང་འདི་གིས་ད་ལྟོ་ཚུན་ཚོད་མི་ངོམ་གཅིག་གིས་བགོ་བཤའ་ཉོ་ཡོད་པའི་ཡིག་ཆ་ཚུ་ར་བཏོན་པ་ཅིན་མ་དངུལ་ཐོབ་ནི་དུས་ཚོད་བཟོ་ནི་གི་ཐད་ཁར་ཁྲིམས་ལུགས་གསལ་རི་རི་ཅིག་མེད་ཟེར་ཨིན་མས། ཏེ་རྒྱལ་གཞུང་རྒྱལ་ཡོངས་རྡོག་ཐོ་བརྗེ་སོར་ཁང་གིས་བགོ་བཤའ་མ་དངུལ་མ་ལེན་པར་ཡོད་མི་ཚུ་ལས་སྡེ་དང་གཅིག་ཁར་བཞག་ནི་མེན་པར་ཉེན་སྲུང་ཡོདཔ་སྦེ་བཞག་ནི་གི་དོན་ལུ་འབྲེལ་བ་ཡོད་པའི་དབང་འཛིན་ཚུ་དང་གཅིག་ཁར་ཁ་སླབ་དོ་ཡོདཔ་སྦེ་བཤད་ཅི། Many countries have something called investor. ད་ལྟོ་བགོ་བཤའི་ཁེབ་ས་ལེན་མི་མེད་པའི་སྐོར་ལས་ཁྲིམས་ལུགས་ཅིག་མ་བཟོ་ཚུན་ཚོད་མ་དངུལ་ཚུ་ལས་སྡེ་ནང་ར་བཞག་འོང་། མ་དངུལ་ཚུ་བགོ་བཤའ་ཉོ་མི་ཚུ་གིས་འབདཝ་ལས་ཁོང་གིས་ལག་ལེན་འཐབ་མི་ཚུགས། ཏེ་གཞན་མི་རྒྱལ་ཁབ་བགོ་བཤའ་གི་ཁྲིམས་ལུགས་དམ་དམ་སྦེ་ཡོད་མི་ཚུ་ནང་བགོ་བཤའི་མ་དངུལ་མ་ལེན་པར་ཡོད་མི་ཚུ་ཉེན་སྲུང་ཡོདཔ་སྦེ་སོ་སོ་སྦེ་ར་བཞག་ནི་ཡོད། Are used in financial literacy programs. ད་རུང་རྒྱལ་གཞུང་རྒྱལ་ཡོངས་རྡོག་ཐོ་བརྗེ་སོར་ཁང་གིས་བཀོད་མི་ནང་བགོ་བཤའ་མ་ལེན་མི་འདི་གིས་ལས་སྡེ་ཚུ་ལུ་སྟབས་མ་བདེཝ་ཅིག་མེད་རུང་བགོ་བཤའ་ཉོ་མི་ཚུ་གིས་ཁོང་རའི་བགོ་བཤའ་གི་ཁེབ་ས་མ་ལེན་མི་འདི་ཁོང་ར་ལུ་ཁེ་གིས་མ་བཏུབ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བུམ་ཐང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྫོང་ཁག་སྒོ་ནོར་ལས་ཚན་ལུ་རྒེད་འོག་ག་ར་ནང་ལུ་ལཱ་འབད་མི་ཐེབས་དང་སྒོ་ནོར་སེམས་ཅན་ཚུ་གི་དོན་ལུ་སྨན་ཚུ་ལངམ་སྦེ་དགོཔ་སྦེ་ཨིན་མས། དེ་ཡང་ཁོང་འགོ་ཁྲིདཔ་ཚུ་གིས་རྫོང་ཁག་དེ་ནང་ལུ་མི་མང་ཤོས་ཅིག་ར་འཚོ་བ་གཙོ་བོ་ར་སྒོ་ནོར་ལུ་བརྟེན་དོ་ཡོདཔ་ལས་སྒོ་ནོར་གྱི་ཐོན་ཤུགས་ཡར་དྲག་གཏང་ནི་གི་དོན་ལུ་ཚན་རིག་བརྟག་དཔྱད་འབད་མི་དང་གཞན་ཡང་རྒྱབ་སྐྱོར་གྱི་ལཱ་འབད་མི་མེདཔ་ལས་ཐོ་ཕོག་སྟེ་ཡོད་ཟེར་ཨིན་མས། ཏེ་གནད་དོན་དེ་ཡང་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཆོས་འཁོར་རྒཔོ་གིས་ཞུ་བ་ཕུལ་ནུག། ཆོས་འཁོར་རྒཔོ་གིས་ཞུ་མི་ནང་གཡུས་ཁ་ལུ་སོ་ནམ་གྱི་ལཱ་འབད་མི་ཚུ་གིས་ཕ་སོན་བཙུགས་ནི་གི་ཞབས་ཏོག་དེ་ཐོབ་མ་ཚུགས་པར་འདུག་ཟེར་ཨིནམ་ད་དེ་ཡང་ཕ་སོན་བཙུགས་མི་དེ་ངལ་གསོ་ནང་འགྱུར་ཏེ་འདུག་ཟེར་ཨིན་མས། ཨ་བ་ཅིག་རྐྱབ་མི་གི་ལེབ་ཊེག་ནི་ཤན་གྱི་ཏེ་ཨེ་པུརུ་བོ་འོང་ནི་མས། ཏེ་དེ་ཡང་གཅིག་ཁ་ཐུག་ལས་ལཱ་ཤན་ཚུ་ལཱ་གཡོག་མ་ཐོབ་པའི་གི་དཀའ་ངལ་ཅིག། གཅིག་ཁ་ཐུག་ལས་མི་མ་ལང་མི་གི་དཀའ་ངལ་ཅིག་འབདཝ་ད་ལུ་དེ་གཉིས་ད་མཐུན་པ་མཐུན་ཚུགས་པ་དེ་ཏེ་དོ་རུང་ཨ་ཙི་དུས་ཚོད་འགོར་ནི་ཅིག་དོགས་པ་ཡང་ཟ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་མི་སྟོབས་ཀྱི་ཏེ་ཡང་ཏེ་ཨ་ནི་ཨ་བ་ཅིག་རྐྱབ་མི་གི་ལེབ་ཊེག་ནི་ཤན་གྱི་ཅིག་དེ་དགོཔ་ངེས་ཏིག་ཏེ་ར་འདུག་ཟེར་ཞུ་ནི་ལགས། གནད་དོན་དེ་ལུ་གཞན་མི་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒྱབ་སྐྱོར་ཡོདཔ་སྦེ་ཞུ་ནུག། མི་སེར་ལུ་ཨ་ནེམ་ཅིག་ཁེ་གྱོང་གུད་ཕོག་འབདཝ་ད་ལུ་ཏེ་གཞུང་ལས་ཐུགས་ཞིབ་གནང་དགོཔ་ཅིག་འདུག་ཟེར་ད་རེས་ནཱ་ལུ་གསུང་གྲོས་བྱུང་མི་དེ་ཨིན་མས་ལགས། ང་ར་ཁ་ཐུག་ལས་འབད་རུང་ཞུ་བ་དེ་དེ་ར་ཨིན་ཟེར་ཞུ་ནི་ལགས། རྫོང་ཁག་སྒོ་ནོར་འགོ་དཔོན་གྱིས་ཞུ་མི་ནང་ལཱ་འབད་མི་དང་འཆར་དངུལ་ཐེབས་དགོཔ་སྦེ་ཞུ་བ་ཕུལ་ཏེ་ཡོད་རུང་ལོ་ཨ་རྟག་ར་ལས་ཚན་ཚུ་གི་གྲས་ལས་འཆར་དངུལ་དམའ་ཤོས་ར་སྒོ་ནོར་ལས་ཚན་ལུ་བགོ་བཀྲམ་འབདཝ་མས་ཟེར་ཨིན་མས། ད་རུང་ཁོ་གིས་སྒོ་ནོར་གྱི་ལཱ་འབད་མི་ཚུ་སེམས་ཅན་ཚུ་སྨན་བཅོས་འབད་བར་ས་གོ་ནང་ལུ་ར་འགྱོ་དགོཔ་སྦེ་ཨིན་རུང་མི་ལངམ་སྦེ་མེདཔ་ལས་ཞབས་ཏོག་དུས་ཚོད་ཁར་བྱིན་ཚུགས་པ་ལུ་ལཱ་ཁག་འདུག་ཟེར་ཞུ་ནུག། ཏེ་ད་རེས་བུམ་ཐང་ལུ་སྒོ་ནོར་སེམས་ཅན་སྟོང་ཕྲག་10དེ་ཅིག་ཡོད་རུང་སྒོ་ནོར་ལས་ཚན་ནང་ལཱ་འབད་མི་མི་10ལས་མིན་ནུག། ད་རུང་སྒོ་ནོར་འགོ་དཔོན་གྱིས་འབད་བ་ཅིན་ཧེ་མ་ཡང་སྒོ་ནོར་སེམས་ཅན་ཚུ་སྨན་བཅོས་འབད་བར་འགྱོ་ནིའི་དོན་ལུ་རྐང་འཁོར་བའིཀ་ཅིག་དགོཔ་སྦེ་ཡི་གུ་བཙུགས་ཏེ་ཡོད་རུང་འཆར་དངུལ་གྱི་ཞལ་འཛོམས་ཚོགས་པའི་སྐབས་ལུ་ཆ་འཇོག་འབད་མ་བཏུབ་ཟེར་ཨིན་མས། ཏེ་རྫོང་ཁག་ཚོགས་འདུ་གིས་བུམ་ཐང་སྒོ་ནོར་ལས་ཚན་ནང་ལུ་མི་སྟོབས་ཐེབས་དགོ་པའི་སྐོར་ལས་སོ་ནམ་དང་ནགས་ཚལ་ལྷན་ཁག་ལུ་ཞུ་བ་འབད་ནི་སྦེ་གྲོས་ཐག་བཅད་ནུག། དེ་དང་གཅིག་ཁར་རྫོང་ཁག་སྒོ་ནོར་ལས་ཚན་དང་འཁྲིལ་བ་ཅིན་རྫོང་ཁག་དེ་ནང་ནོར་གྱི་རིགས་ལེགས་ཤོམ་ཡོད་མི་70%དེ་ཅིག་ཡོདཔ་ཨིནམ་ད་སྒོ་ནོར་སེམས་ཅན་དེ་ཚུ་ལུ་གསོ་བའི་སྨན་བཅོས་ཡང་ཐེབས་འབད་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ལྟོ་ཚུན་ཚོད་ཁྲོམ་གྱི་བཅད་མཚམས་ས་གོ་ལས་ཀི་ལོ་མི་ཊར་2ཀྱི་ནང་འཁོད་སྡོད་མི་ཚུ་ལུ་གྲོང་གསེབ་ཤིང་ཆས་ཀྱི་ཐོབ་ལམ་མ་ཐོབ་པར་ཡོདཔ་ཨིན་མས། ཨིན་རུང་བར་ཁམས་ཅིག་ཁར་ལུ་སྤུ་ན་ཁ་ལུ་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ནགས་ཚལ་འགོ་དཔོན་ཚུ་གིས་ཁྲིམས་ལུགས་འདི་ཡངས་ཆག་བཏང་སྟེ་ཡོདཔ་སྦེ་ཞུ་བ་ཕུལ་ནུག། དེ་འབདཝ་ལས་ད་ལས་ཕར་ལུ་ཁྲོམ་གྱི་མཐའ་འཁོར་ནང་ལས་ཕར་སྡོད་མི་སའི་ཇོ་བདག་ཚུ་གིས་གྲོང་གསེབ་ཤིང་ཆས་ཀྱི་ཐོབ་ལམ་འདི་ཐོབ་ཚུགས་ནི་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་སྡོད་མི་སྐྱེས་ལོ་65ལང་མི་དཔལ་སྐྱིད་འདི་ཁོ་རའི་བུམོ་དང་བུམོ་གི་བཟའ་ཚང་ཚུ་སྡོད་སའི་ཁྱིམ་རྐྱབ་ནི་གི་རེ་བ་བསྐྱེད་དེ་སྦེ་ཡོདཔ་ཨིན་པས། ཨིན་རུང་ཁོ་གི་ས་ཆ་འདི་ཁྲོམ་གྱི་ས་མཚམས་ལས་ཀི་ལོ་མི་ཊར་2ཀྱི་ནང་འཁོད་ལུ་ཚུད་དེ་ཡོདཔ་ལས་གྲོང་གསེབ་ཤིང་ཆས་ཀྱི་ཐོབ་ལམ་འདི་ཐོབ་མ་ཚུགས་པར་ཁྱིམ་རྐྱབ་ནི་གི་ལཱ་འགོ་བཙུགས་མ་ཚུགས་པས། ཁོ་གིས་རང་ལུགས་ཀྱི་ཁྱིམ་ཐོག་གཉིས་འབད་མི་ཅིག་རྐྱབ་ནི་གི་དོན་ལུ་ས་གོ་ཚུ་ན་ཧིང་ལས་ར་བསལ་ཏེ་སྦེ་འདུག། ཏེ་ཁྲོམ་གྱི་ཉེ་འདབས་འབདཝ་ད་ང་བཅས་ཁྲོམ་གྱི་ཉེ་འདབས་ཨིན་ཟེར་ཁྲོམ་ལས་མཐུན་རྐྱེན་འདི་ཡོད་པ་ཅིན་འདི་དོ་རུང་ཨིན་མས་ལགས། ཁྲོམ་ལས་ང་བཅས་མཐུན་རྐྱེན་ག་ནི་ཡང་མེད་ལགས། ང་བཅས་ལུ་ཧེ་མ་ལས་ཤིང་འདི་དཀའ་ངལ་ཐོག་ཐག་ག་ནི་ཡང་མེད་པར་གནང་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ད་ཁྱིམ་གྱི་ཤིང་འདི་ཏེ་མཁོ་སྒྲུབ་རྐྱབ་སྟེ་སྦེ་ད་ཁྱིམ་རྐྱབ་ནི་གདོང་ཁར་ལྷོད་ནུག་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ཁྱིམ་གྱི་གནང་བ་འདི་ལོ་གཉིས་ར་མེད་པ་ལགས། དེ་བཟུམ་སྦེ་གཞན་མི་དག་པ་ཅིག་ཡང་ཁྲིམས་ལུགས་འདི་གིས་སྦེ་ཁྱིམ་རྐྱབ་ནི་གི་རེ་བ་ཡོད་དེ་འབད་རུང་རྐྱབ་མ་ཚུགས་པར་ཡོདཔ་ཨིན་པས། དོང་ཅིག་གུ་ལུ་བཙུགས་དགོ་པས་ཟེར་མནོ་བ་གིས་གཞུང་གི་ཁ་ཐུག་ལས་ཁྲོམ་གྱི་ནང་འཁོད་ནང་ལས་ཀི་ལོ་མི་ཊར་2ཀྱི་ནང་འཁོད་ནང་འདི་ཤིང་ཆས་མི་ཐོབ་ཟེར་ཨ་ཙི་བཀག་བཞག་ནུག་ལགས། དེ་བཞིན་ཐོབ་པ་ཅིན་2018ནང་ཤིང་བྱིན་པ་ཅིན་བཅུ་གུ་ནང་ཚརཝ་སྦེ་ར་བཏང་ནི་སྦེ་ཨིན་ལགས། སྤུ་ན་ཁ་ལུ་ལམ་ལུགས་འདི་གིས་སྦེ་གུ་མ་དང་ཟོ་མི་དེ་ལས་གླིང་མུ་ཁ་རྒེད་འོག་གསུམ་ལུ་ཐོ་ཕོག་སྟེ་ཡོདཔ་ད་གནད་དོན་འདི་གི་སྐོར་ལས་འཕྲལ་གྱི་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་བྱུང་ནུག། དེ་སྒང་གུ་མ་རྒཔོ་གིས་ཞུ་མི་ནང་ཁོ་གི་ཡིག་ཚང་ནང་ལུ་གྲོང་གསེབ་ཤིང་ཆས་ཀྱི་ཐོབ་ལམ་དགོཔ་སྦེ་ཞུ་ཡིག་བཙུགས་མི་ལེ་ཤ་ར་ཐོན་ཡི་ཟེར་ཨིན་མས། སྡོད་ས་འདི་ཁྲོམ་གྱི་ཉེ་འདབས་ནང་སྦེ་ལམ་ལུགས་དང་འབད་ལུགས་བཅའ་ལུགས་འདི་གཡུས་ཁ་གི་ལུགས་སྲོལ་སྦེ་ར་གཡུས་སྒོ་ནང་ལས་ཕར་སྡོད་ད་སྦེ་རང་གྲོང་གསེབ་ཀྱི་ཐོབ་ལམ་རྐྱབ་ལམ་ཚུ་མ་ཐོབ་པའི་ངང་ལས་ཏེ་ཨ་ཙི་མ་པ་ལས་ར་དེ་ནང་ལུ་ག་ཅི་གི་ཐད་ལས་འབད་དེ་འབད་རུང་བྱ་ཐབས་མ་བདེ་ཁག་ཁ་སྦེ་ར་ཡོད་ཟེར་ཞུ་ནི་ལགས། ཨིན་རུང་སྤུ་ན་ཁ་ནགས་ཚལ་འགོ་དཔོན་གྱིས་ཁྲིམས་ལུགས་འདི་བསྐྱར་ཞིབ་འབད་དེ་ཡོདཔ་སྦེ་ཞུ་ནུག། ད་དུས་ཅི་ལས་འབདཝ་ད་ལུ་ད་ཨ་ནི་ལམ་ལུགས་འདི་ཏེ་བསྒྱུར་བཅོས་རྐྱབ་སྟེ་སྦེ་ཏེ་དེ་སྦེ་ལྷོད་ཅི་ཟེར་ཞུ་ནི་ལགས། ད་ཁྲོམ་གྱི་ཏེ་ཨ་ནི་ས་མཚམས་ལས་འགོ་བཙུགས་མི་འདི་གིས་ཏེ་ཀི་ལོ་མི་ཊར་2ཀྱི་ནང་འཁོད་ནང་ལུ་འབད་བ་ཅིན་ཏེ་ད་རུང་ཕར་ལས་སྦུག་འཇུག་དེ་ལས་ཁོང་ར་གི་སྐྱེ་བོ་བགོ་བཤའ་སྦེ་སྤྲོད་སྤྲོདཔ་བཟུམ་ཅིག་ཨིནམ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་གོང་ཚད་མར་ཕབ་ཀྱི་ཤིང་གི་སྐྱིན་ལུ་འདི་ཏེ་ཐོབ་ལམ་དེ་སྦེ་ཡོད་ཡོད་ཟེར་ཞུ་དོ་ལགས། ཁྲོམ་གྱི་ཉེ་འདབས་ལུ་འབད་བ་ཅིན་ཕར་འཇུག་སྦུག་འཇུག་ལས་ཡོད་མི་གི་ས་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཁྱིམ་རྐྱབ་པ་ཅིན་ཏེ་ཁོང་ལུ་ཐོབ་སྦེ་བཟོ་ཡི། དེ་འབདཝ་ད་དེ་ནང་ལུ་ཏེ་ས་ཉོ་སྦེ་འབད་བ་ཅིན་ཏེ་དེ་ལུ་མ་ཐོབ་པས། ཏེ་ང་བཅས་དེ་སྦེ་གསུང་གྲོས་གནང་སྦེ་ད་རེས་གནས་སྐབས་ཅིག་གི་དོན་ལུ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན། ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་སྒྲིག་གཞི་དང་འཁྲིལ་བ་ཅིན་ཁྱིམ་གུང་པ་གཅིག་གིས་ཁྱིམ་ཐོག་གཉིས་རྐྱབ་ནི་གི་དོན་ལུ་དྲ་ཤིང་གཙོ་བོ་18ཐོབ་ལམ་ཡོདཔ་ཨིན་མས། དེ་བཟུམ་སྦེ་ཁྱིམ་ཐོག་གཅིག་རྐྱབ་ནི་གི་དོན་ལུ་དྲ་ཤིང་གཙོ་བོ་དགུ་དང་ཁྱིམ་ཉམས་བཅོས་ཀྱི་དོན་ལུ་འབད་བ་ཅིན་ཤིང་གཙོ་བོ་གསུམ་ཐོབ་སྦེ་ཨིན་པས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། བསམ་རྩེ་ལུ་ཌ་ཡ་ན་དང་དིབ་ཕུག་གཙང་ཆུ་གིས་མཐའམ་བདའ་སྟེ་ཆགས་ཡོད་པའི་གཡུས་ཚན་ཚུ་ཆུ་རུད་མི་ཐོན་ག་མནོ་བའི་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་ན་ཧིང་སྐྱིད་ས་དང་སྐྱིད་ས་གླིང་གཡུས་ཚན་ནང་ལུ་ས་གཞི་དག་པ་ཅིག་ཆུ་རུད་ཀྱིས་ཁྱབ་འབག་སྟེ་ཡོདཔ་ལས་མི་ཚུ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ད་རུང་ཆུ་རུད་ཐོན་ཏེ་ཁོང་རའི་གཡུས་ཚན་འདི་ཁྱབ་མི་འབག་ག་མནོ་བའི་ཚ་གྱང་ལང་སྟེ་ཡོདཔ་ཨིན་མས། རྒེད་འོག་བདག་སྐྱོང་གིས་བར་སྐབས་ཅིག་ཁར་གཙང་ཆུ་འདི་ཁ་བསྒྱུར་བཏང་སྟེ་ཡོད་རུང་སྐྱིད་ས་གླིང་གི་མི་ཚུ་སྐྱིད་ཏོང་ཏོ་སྦེ་ཉལ་མ་ཚུགས་པར་འདུག། དེ་ཡང་ཆརཔ་རྐྱབ་པའི་སྐབས་ལུ་མི་ཚུ་ཁོང་རའི་ས་གཞི་དང་ཁྱིམ་ཚུ་གི་སྐོར་ལས་ཚ་གྱང་ལང་དོ་ཡོདཔ་ཨིན་མས། ང་བཅས་གཡུས་ཀྱི་འོག་ལུ་ཡོད་པའི་གཙང་ཆུ་འདི་གིས་སྟབས་མ་བདེཝ་ལེ་ཤ་བཟོཝ་མས། ཏེ་གཙང་ཆུ་འདི་གིས་ང་བཅས་ཀྱི་ས་གཞི་དང་ཁྱིམ་རྐྱངམ་ཅིག་ལུ་མེན་པར་སློབ་གྲྭ་ལྟེ་བ་ལུ་ཡང་ཉེན་ཁ་སྦོམ་སྦེ་ར་འདུག། पानीको बारेमा चाहिँ यो एकदम གནམ་བྱཱར་ལུ་འཕྲལ་འཕྲལ་ར་ཆུ་རུད་ཐོནམ་མས། དེ་འབདཝ་ལས་ང་བཅས་ཆ་ཁྱབ་ནཱ་ལུ་སྡོད་ནི་མེན་མས་ཟེར་ཡང་མནོཝ་མས། ཏེ་ཆུ་རུད་ཐོན་པའི་སྐབས་འབད་ཐབས་ག་ནི་ཡང་མེད་པར་ང་བཅས་མང་ཤོས་ཅིག་ར་ཁྱིམ་གྱི་ཕྱི་ཁར་ཐོན་སྡོད་དོ། निस्केर जान्छ नि। དེ་བཟུམ་སྦེ་མི་ལ་ལུ་ཅིག་གིས་ཁོང་རའི་ལོ་ཐོག་ཚུ་ཆུ་རུད་ཀྱིས་ཁྱབ་འབག་འོང་ཟེར་བའི་ཚ་གྱང་གིས་སྦེ་ལྕང་ལཱ་རྐྱབ་ནི་ཡང་བཤོལ་བཞག་སྟེ་འདུག། पोहोर साल त हामीले अब ན་ཧིང་ལྕང་ལཱ་རྐྱབ་ནི་གི་དོན་ལུ་ག་ར་གྲ་སྒྲིག་དོ་ཡི། ཨིན་རུང་ཆུ་རུད་ཀྱིས་ས་གཞི་དག་པ་ཅིག་ཆག་འབག་ཡོདཔ་ལས་ལྕང་ལཱ་རྐྱབ་ནི་ལས་བཤོལ་བཞག་ཡི། དུས་ཅི་ཡང་ས་གཞི་ཚུ་བཟའ་སྤྱོད་མ་འབད་བར་བཞག་སྟེ་ཡོད། इस साल तो अंते छोड़ देगा। ལ་ལུ་ཅིག་གིས་སླབ་མི་ནང་ཌའི་ན་དང་དི་པུ་གཙང་ཆུ་གིས་འཐམ་ད་སྟེ་རྡོ་དང་བྱེམ་བཏོན་ནི་གི་ལཱ་ཚུ་ལེགས་ཤོམ་སྦེ་ལྟ་རྟོག་འབད་བ་ཅིན་དེ་བཟུམ་གྱི་ཚ་གྱང་ལང་དགོཔ་མེད་ཟེར་བཤད་ཅི། खोलाले चाहिँ एकदमै डेन्जरै बनाएको छ। གཙང་ཆུ་འདི་གིས་ང་བཅས་ལུ་ཉེན་ཁ་སྦོམ་འདུག། མི་ལེ་ཤ་ཅིག་གིས་ར་དཀའ་ངལ་སེལ་ནི་གི་རྩིས་རྐྱབ་ཡོདཔ་ཨིན་རུང་ད་ལྟོ་ཚུན་ཚོད་ཐབས་ལམ་ཅིག་སྟོན་མ་ཚུགས། ढुङ्गाहरू उठाइदियो, त्यत्तिकै खोला। ཏེ་གནད་དོན་དེ་གི་སྐོར་ལས་ཁ་ཙ་ཁ་ཉིནམ་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་ནུག། ལ་ལུ་གིས་ལཱ་འབད་ལ་ལུ་གིས་མ་འབད་བར་ཆུ་ག་མནོ་བསམ་ཁར་འགྱོ་ནི་དེ་གིས་དེ་གིས་གནོདཔ་མང་མང་སྦེ་བཀལ་འགྱོ་མས་པ། ཏེ་ཨ་ནི་གིས་གལ་སྲིད་དམ་ཅིག་སྦེ་ལཱ་འབད་ནི་འབད་བ་ཅིན་ཨ་ནི་སྒེར་སྡེ་ཀམ་པ་ནི་ག་བཅུ་གཅིག་ར་གཅིག་ཁར་སྦེ་སྟབས་གཅིག་སྦེ་ལཱ་འབད་སྦེ་ནཱ་བུ་གིས་ག་དེ་སྦེ་པ་ལཱན་རེ་ཡོད་པ་ཅིན་པ་ལཱན་དང་འཁྲིལ་ཏེ་ག་དེ་སྦེ་འབད་དགོཔ་ཨིན་ན། ཁྱེད་ཚུ་ལ་ལུ་ལུ་དྲིས་སྦེ་བལྟ་སྦེ་འབདཝ་ད་ལུ་འདི་ནང་ལུ་ལཱ་འབད་བའི་གི་ས་གོ་ནང་ཙམ་ཅིག་མེན་པར་འབད་ཞིནམ་ལས་ཡར་དང་མར་གྱི་ས་གོ་ནང་གནོདཔ་གནམ་མེད་ས་མེད་སྦོམ་སྦེ་ར་བཀལ་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཁག་ཁོང་ལུ་བཀལ་གེ་ཟེར་ཏེ་ཁོང་ར་གི་ས་གོ་ནང་མེན་འབད་ཞིནམ་ལས་ཏེ་ཡར་དང་མར་འདི་གནོདཔ་སྦོམ་སྦེ་ར་བཀལ་ཏེ་ཡོད་ཟེར་ཞུ་ནི་ལགས། ནཱ་ལས་ཕར་ཆུ་ཟམ་འདི་བསལ་ཚར་ཞིནམ་ལས་ད་ཁ་བ་པིན་རུང་འདྲ་ད་གཞུང་གི་ལས་ཁུངས་ཅིག་གིས་འབད་རུང་འདྲ་ད་འདི་ནང་གི་མཐུན་རྐྱེན་འདི་ཚུ་འདི་ད་བཏོན་ཚར་ཞིནམ་ལས་ཏེ་ལོག་མི་སེར་ལུ་གནོད་པ་མེད་པའི་གི་ཐབས་ལམ་འདི་ཚུ་ཏེ་ཁོང་ར་གི་ཁ་ཐུག་ལས་སྒྲིག་དགོཔ་འདི་ཏེ་ནཱ་ལས་ཕར་གན་རྒྱ་འདི་ཚུ་བཟོ་འབདཝ་ད་ལུ་ཨ་ནི་འདི་ཚུ་བཙུགས་པ་ཅིན་མི་དྲག་ག་ཟེར། དེ་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལས་ངོ་ཚབ་ཚུ་གིས་ཞུ་མི་ནང་ནད་གཞི་ཀོ་བིཌ་19ལས་བརྟེན་འདས་པའི་ལོ་དག་པ་ཅིག་གི་རིང་ལུ་རྡོ་དང་བྱེམ་བཏོན་ནི་གི་ལཱ་ཚུ་ལེགས་ཤོམ་སྦེ་ལྟ་རྟོག་འབད་མ་ཚུགས་ཟེར་ཨིན་མས། ཨིན་རུང་ད་ལས་ཕར་ཁོང་གི་ཁ་ཐུག་ལས་རྡོ་དང་བྱེམ་བཏོན་ས་གི་ས་གོ་ག་ར་ཨིན་ན་ལྟ་རྟོག་དང་ཞིབ་དཔྱད་ཚུ་དམ་དམ་སྦེ་ར་འབད་འོང་ཟེར་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལས་ཐབས་ལམ་རྡོག་རྡོག་རིལ་རི་ཅིག་སྟོན་མ་ཚུགས་རུང་རྫོང་ཁག་ཚོགས་འདུ་གིས་ལྟ་རྟོག་དང་ཞིབ་དཔྱད་ཚོགས་ཆུང་ལུ་ཁ་གསལ་གྱི་ཞིབ་འཚོལ་ཅིག་འབད་དེ་ཤུལ་མའི་ཚོགས་འདུ་ནང་གསལ་ཞུ་ཕུལ་དགོ་པའི་གི་བཀོད་རྒྱ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་སོང་ཡི། ལོག་ཤུལ་མའི་བདུན་ཕྲག་ནང་ལས་རིམ་ཕུལ་ད་གཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ།